འབྲུག་ལྕོགས་གྲུབ་སྤྱི་ཚོགས་འདི་ཨ་ལུ་སྐྱོན་ཅན་དང་འབྲེལ་བའི་ཕོམ་དེ་བཟུམ་སྦེ་མི་མང་ལུ་ཕན་པའི་ལས་ཚོགས་ཅིག་སྦེ་གཞི་བཙུགས་འབད་དེ་ཡོད། ལས་ཚོགས་འདི་གིས་ཐབས་ལམ་སྣ་ཚོགས་བཏོན་ཏེ་ཨ་ལུ་ཚུ་ལུ་དགོས་མཁོ་ཆེ་བའི་གྲལ་འཛིན་ཐོག་ལས་ཁོང་ཆ་ཁྱབ་མི་སྡེ་ནང་ལུ་དཔའ་ཉམས་ཅན་དང་རང་མགོ་རང་འདྲོངས་སྦེ་སྡོད་ཚུགསཔ་བཟོ་ནི་ལུ་བརྩོནམ་ཨིན། འབྲུག་ལྕོགས་གྲུབ་སྤྱི་ཚོགས་ཀྱིས་ཐིམ་ཕུག་ལུ་ཡོད་པའི་ལྟེ་བ་ནང་ལུ་སྦེ་སྤྱི་ལོ་2019ཚུན་དབང་པོ་སྐྱོན་ཅན་གྱི་ཨ་ལུ་258དེ་ཅིག་ལུ་ཞབས་ཏོག་སྤྲོད་དེ་ཡོད། དེ་བཟུམ་སྦེ་འབྲུག་ལྕོགས་གྲུབ་སྤྱི་ཚོགས་ཀྱིས་སྤྱིར་བཏང་ཕམ་དང་བདག་འཛིན་འབད་མི་ཚུ་ལུ་སྐྱོན་ཞུགས་ཀྱི་གོ་བ་དང་འབྲེལ་བ་འཐབ་ཐངས་ཀྱི་ལྕོགས་གྲུབ་གོང་འཕེལ་གཏང་ནི་ལུ་དམིགས་གཏད་བསྐྱེདཔ་ཨིན་པས། སྤྱི་ལོ་2018ལུ་འབྲུག་ལྕོགས་གྲུབ་གཞི་ཚོགས་ཀྱིས་Federal Ministry of Economic Cooperation and Development, German Leprosy and TB Relief Association གསུམ་མཉམ་འབྲེལ་ཐོག་ལས་སྤྱི་ལོ་2021ཚུན་ཆུ་ཁ་དར་དཀར་ན་སྤུ་ན་ཁ་གསར་སྤང་དང་བཀྲ་ཤིས་སྒང་རྫོང་ཁག་ལྔའི་ནང་ལུ་མོ་བཏབ་ཀྱི་ལས་འགུལ་ཅིག་འགོ་བཙུགས་ཏེ་ཡོད། Social Inclusive Development for People with Disabilities in Bhutan ཟེར་བའི་ལས་འགུལ་གྱི་ཐོག་ལས་སྤྱིར་བཏང་མི་མང་དང་དམིགས་བསལ་དུ་ཨམ་སྲུ་དང་ཨ་ལུའི་གྱངས་ཁ་དང་གནས་སྟངས་ངོས་འཛིན་ཚུ་འབད་དེ་འཛམ་གླིང་གསོ་བའི་ལས་ཚོགས་ཀྱིས་གསོ་བ་ཤེས་རིག་མི་སྡེའི་འཚོ་ཐབས་དང་དབང་ཆ་སྤྲོད་ཐོག་གྲལ་བཙུགས་འབད་ཚུགསཔ་བཟོཝ་ཨིན། གྲལ་བཙུགས་འདྲ་མཉམ་དང་དྲང་བདེན་ཐོབ་ཐབས་ལུ་ལས་རིམ་ཚུ་ཡུན་བརྟན་ལུ་དམིགས་ཏེ་ས་གནས་གཞུང་དང་རྫོང་ཁག་གིས་མ་དོ་བར་རྒྱལ་ཡོངས་ཀྱི་གནས་ཚད་ནང་ལུ་ཡོད་པའི་གཞུང་དང་གཞུང་མིན་གྱི་འབྲེལ་ཡོད་ལས་ཚོགས་གསོ་བ་དང་ཤེས་རིག་དེ་བཟུམ་སྦེ་ས་གནས་གཞུང་གི་འགོ་ཁྲིདཔ་ཚུ་མཉམ་འབྲེལ་ཐོག་ལས་ལས་འགུལ་འདི་བརྩམས་ཏེ་འགོ་འདྲེན་འཐབ་དོ་ཡོདཔ་ཨིན། ད་རེས་ཚུན་ཚོད་རྫོང་ཁག་ལྔའི་ནང་ལས་དབང་པོ་སྐྱོན་ཅན་གྱི་མི་ངོམ་3026འབྲུག་ལྕོགས་གྲུབ་སྤྱི་ཚོགས་ནང་ལུ་ཐོ་བཀོད་འབད་དེ་ཡོད། ཐོ་བཀོད་འབད་ཡོད་པའི་དབང་པོ་སྐྱོན་ཅན་ཚུ་མི་ཚེ་སྐྱོང་ཐངས་ཀྱི་རིག་རྩལ་དང་རང་བདག་འཛིན་འབད་ཐངས་ཁོང་གི་ཕམ་དང་བདག་འཛིན་འབད་མི་ཚུ་སེམས་ཤུགས་བསྐྱེད་བཅུག་པ་གིས་མ་ཚད་རང་སོའི་རྫོང་ཁག་ནང་ཡོད་པའི་ལུས་སྦྱོང་སྨན་བཅོས་མཁས་མཆོག་གི་བརྟག་ཞིབ་དང་འཁྲིལ་འཕྲུལ་ཆས་ལ་སོགས་པའི་རྒྱབ་སྐྱོར་བྱིནམ་ཨིན། ལས་འགུལ་འདི་གིས་དབང་པོ་སྐྱོན་ཅན་ཚུ་ལྕོགས་གྲུབ་ཡར་སེང་རྐྱངམ་གཅིག་གིས་མ་དོ་བར་རྫོང་ཁག་ལྔའི་ནང་ལུ་ཡོད་པའི་ཨ་ལུའི་གཅེས་སྐྱོང་དང་ལྕོགས་གྲུབ་ཡར་སེང་གི་སློབ་སྟོན་པ་195དེ་ཅིག་ལུ་གྲལ་བཙུགས་ཀྱི་གོ་དོན་ཚུ་སློབ་སྦྱོང་བྱིན་ཏེ་ཡོད། ཨེ་བི་ལི་ཊི་བྷུ་ཊཱན་སོ་སའི་ཊི་གིས་སྦེ་དབང་པོ་སྐྱོན་ཅན་འདི་ཚུ་ལུ་ECCD ནང་འོང་པའི་སྐབས་སུ་ལུ་ཆ་རོགས་འབད་ནི་གི་དོན་ལས་ཕི་ཟི་ཀཱལ་ཌི་ཝེ་ལོབ་མེནཊ་རེ་ལིང་དང་ཆབ་གསང་འདི་ཚུ་ཡང་ཨ་ལུ་ཚུ་དང་མཐུན་ཏོག་ཏོ་སྦེ་བཟོ་གནང་ནུག་ཟེར་ཞུ་ནི་ལགས། མ་པ་ད་ལྟོ་ཚུན་ཚོད་འབད་བ་ཅིན་ཨ་ལུ་འདི་ཚུ་ECCD ནང་འོང་པའི་སྐབས་སུ་ལུ་དབང་པོ་སྐྱོན་ཅན་ཡོད་མི་འདི་ཚུ་ཕམ་འདི་ཚུ་གིས་བཙུགས་ནི་གི་བློ་སྤོབས་ཨ་ཙི་མི་ཐོབ་པས། ཨིན་དེ་ར་འབད་རུང་ད་རེས་ཨ་ནི་བཟུམ་གྱི་གོང་འཕེལ་བཏངམ་ད་ལུ་ཨ་ལུ་འདི་ཚུ་ECCD ནང་ལུ་དབང་པོ་སྐྱོན་ཅན་ཡོད་དེ་ར་འབད་རུང་བཙུགས་ནི་གི་བློ་སྤོབས་ཅིག་ཐོབ་ནི་མས་ཟེར་ཞུ་ནི། ད་ལས་ཕར་འབད་བ་ཅིན་ཨ་ལུ་ཚུ་འབད་རུང་ཕམ་གྱིས་འབད་རུང་ཤེས་ཞིནམ་ལས་ནཱ་ལུ་ང་བཅས་དབང་པོ་སྐྱོན་ཅན་དང་མཐུན་པའི་གི་ཅ་ཆས་འདི་ཚུ་མཁོ་ཆས་འདི་ཚུ་ཡོད་ནི་འདི་གིས་ཕན་ཐོགས་ནི་མས་ཟེར་ཏེ་གོ་སྐབས་ཅིག་འོང་ནི་མས་ཟེར་ཞུ་ནི་ལགས། དེ་བཟུམ་སྦེ་རྫོང་ཁག་བཞིའི་ནང་ལུ་ཡོད་པའི་ཨ་ལུའི་གཅེས་སྐྱོང་དང་ལྕོགས་གྲུབ་ཡར་སེང་གི་སློབ་སྟོན་པ་ཚུ་ལུ་སློབ་སྦྱོང་བྱིན་ཚར་ཏེ་ཡོད། དེ་སྦེ་གཞི་བཙུགས་འབད་དགོ་མི་འདི་ཡང་ལྟེ་བ་འདི་གིས་མི་སྡེ་ནང་གི་ལྟེ་བ་གཞན་ཚུ་ལུ་དཔེ་སྟོན་ལུ་འགྱུར་བའི་དམིགས་གཏད་བསྐྱེད་དེ་ཨིན། AVS གི་ཨ་ནི་པྲོ་ཇེཀཊ་གིས་འབད་བའི་ན་ཧིང་ཚར་གཅིག་ཨ་ནི་ཊེ་ནིང་ཐོབ་ཅི་སྨོ་ལགས། དུས་ཅི་ཚར་གཅིག་ཊེ་ནིང་ཐོབ་ཅི། ཏེ་ཨ་ནི་ཊེ་ནིང་གིས་འདི་གནམ་མེད་ས་མེད་ཕན་པ་འདུག་ཟེར་ཞུ་ནི་སྦེ་ཨིན་ལགས། Children with disabilities སླབ་མི་སྨོ་ལགས། ཨ་ནི་བཟུམ་དང་གཅིག་ཁར་ག་དེ་སྦེ་འབད་ནི་ཨིན་ན་ག་དེ་སྦེ་འབྲེལ་བ་འཐབ་ནི་ཨིན་ན་ང་བཅས་མ་ཤེས་པར་སྡོད་པ་ལགས། ད་རུང་དེའི་ཐོག་ཁ་ལུ་ང་བཅས་ཀྱི་ནང་ལུ་ཨ་ལུ་54ཡོད་ས་ནང་ལས་ད་ལྟོ་ཚུན་ཚོད་འདི་ཨ་ནི་བཟུམ་ཨ་ལུ་ལུ་ཨ་ནི་བཟུམ་དབང་པོ་ཨ་ནི་ཐོ་ཕོག་ཨ་ནི་བཟུམ་སྦོམ་སྦེ་ཨ་ནི་བཟུམ་སྦེ་འོངམ་མེད་པ་ལགས། ཏེ་ད་ཨ་ནཱ་ལས་འོང་སྟེ་འབད་ཟེར་ཅི་རུང་ར་ད་ཨ་ནི་དང་ཞག་ཉིནམ་གསུམ་གྱི་སྦྱོང་བརྡར་དང་ན་ཧིང་ཉིནམ་གཅིག་གི་སྦྱོང་བརྡར་གྱིས་འབད་འབདཝ་ད་ང་གིས་ག་ཅི་ར་ཨ་ནི་འབད་ཚུགས་ནི་མས་སླབ་པ་ཅིན་ད་ཨ་ལུ་ཨ་ནི་བཟུམ་ག་དེམ་ཅིག་སྦེ་འོང་སྟེ་འབད་ཟེར་ཅི་རུང་ར་ད་ཨ་ནཱ་ཨ་ལུ་དང་གཅིག་ཁར་ང་བཅས་ཀྱིས་འབྲེལ་བ་ག་དེ་སྦེ་འཐབ་ནི་ཨིན་ན་ལགས། དེ་ལས་ད་རུང་ནཱ་ང་བཅས་ཀྱི་ཨ་ལུ་སོ་སོ་གཞན་མི་ཨ་ལུ་འདི་ཚུ་ཡོད་སྨོ་ལགས། ཨ་ནི་གཞན་མི་ཨ་ལུ་དང་གཅིག་ཨ་ལུ་དེ་ལས་ཁོང་འབདཝ་ད་ལུ་ང་བཅས་ཀྱིས་དབྱེ་བ་ཕྱེ་ནི་མེན་པར་ཞིན་ན་ཨིན་ཀུ་ལུ་ཞཱན་ཟེར་སྨོ་ལགས། ག་ར་ཅོག་གཅིག་སྦེ་འབད་དགོཔ་ཨིན་པས་ལགས། ཏེ་ད་རུང་ཨ་ནི་Child with Disabilities སྨོ་ལགས། ཁོང་ལུ་ང་བཅས་ཀྱིས་ཨ་ཙི་དུས་ཚོད་མངམ་སྦེ་འབད་སྦེ་ཨ་ནི་བཟུམ་སྦེ་བྱིན་དགོཔ་འདི་ཚུ་གནམ་མེད་ས་མེད་ཧ་གོ་ཡི་ལགས། དེ་ལས་ད་རུང་ནཱ་AVS གི་ཁ་ཐུག་ལས་སྦེ་ད་ལྟོ་ང་བཅས་ཀྱིས་ཕར་སྒོ་ཁ་ལུ་ཕུཊ་པཱཐ་དང་དེ་ལས་རེམཔ་དེ་ལས་ཊོའི་ལེཊ་ནང་ལས་ཕར་ཨ་ནི་བཟུམ་པོཊ་འདི་ཚུ་བཙུགས་ཏེ་ཡོད་སྨོ་ལགས། ཨ་ནི་གིས་འདི་Child with Disabilities ལུ་རྐྱངམ་གཅིག་ཕན་ཐོགས་ནི་མེན་པར་ཞིན་ན་ང་བཅས་ཀྱི་ཨ་ལུ་གཞན་མི་ལུ་ཡང་གནམ་མེད་ས་མེད་ཕན་པ་འདུག་ཟེར་ཞུ་ནི་སྦེ་ཨིན་ལགས། སྤུ་ན་ཁ་རྫོང་ཁག་ནང་ལུ་ང་བཅས་ཀྱི་ཨ་ལུ་གཅེས་སྐྱོང་ལྟེ་བ་ནཱ་རྐྱངམ་ཅིག་མེན་ལགས། ཨ་ལུ་གཅེས་སྐྱོང་ལྟེ་བ་ལེ་ཤ་ཡོད་པ་ལགས། ཏེ་ཨ་ལུ་གཅེས་སྐྱོང་ལྟེ་བ་ལེ་ཤ་ཡོད། ཏེ་ཁོང་གིས་སྨོ་ལགས་ཨ་ནི་བཟུམ་སྦེ་ཨིན་ཀུ་ལུ་ཞཱན་སྨོ་ལགས་ཨ་ནི་བཟུམ་གྱི་དོན་ལུ་སྦེ་ནཱ་ལུ་AVS དང་གཅིག་ཁར་བཀའ་ནི་གི་ཟེར་ཨ་ནི་བཟུམ་སྦེ་བཟོ་སྟེ་ད་མོ་ཌེལ་སེན་ཊར་ཊའིཔ་ནང་ཨིན་མས་སྨོ་ལགས། ཨ་ནི་བཟུམ་འདི་ཚུ་འདི་སོ་སོ་ཕེ་སི་ལི་ཊར་འདི་ཚུ་གིས་ཡང་ནཱ་ལུ་ཨོ་ཕིསི་ལྟེ་བ་ནང་འོང་སྦེ་གཟིགས་ཚུགས་ཟེར་ཞུ་ནི་སྦེ་ཨིན་ལགས། རྫོང་ཁག་གསོ་བའི་སྡེ་ཚན་གྱི་རྒྱབ་སྐྱོར་ཐོག་ལས་རྫོང་ཁག་ལྔའི་ནང་གི་གསོ་བའི་གཞི་རྟེན་ལས་ཚན་གྱི་ལས་བྱེདཔ་92ལུ་གོ་བརྡ་དང་སྦྱོང་བརྡར་ཚུ་བྱིན་ཚར་ཏེ་ཡོད། འབྲུག་ལྕོགས་གྲུབ་སྤྱི་ཚོགས་ཀྱི་ལས་འགུལ་དེ་ལས་བརྟེན་ཏེ་གིས་སྦེ་ང་བཅས་ལུ་ཕན་པ་ག་དེ་སྦེ་ཐོགས་དོ་ཟེར་འདྲཝ་ཅིག་འབད་བ་ཅིན་ཏེ་ང་བཅས་ནཱ་ལུ་ཏེ་མི་དབང་པོ་སྐྱོན་ཅན་ལེ་ཤ་ཡོད་ལགས། ཏེ་དེ་གི་ནང་ལས་ཏེ་ལ་ལུ་ཅིག་ཏེ་ཆོས་ཡོན་ཏན་བལྟ་མ་ཚུགས་མི། ལ་ལུ་ཅིག་རང་གི་སྡོད་སའི་ས་གོ་ནང་ལུ་ཏེ་རང་གིས་རང་འབད་མ་ཚུགས་པར་སྡོད་མི་ཚུ་ལུ་ཏེ་དེ་ནང་ལུ་རྒྱབ་སྐྱོར་མ་ཐུབ་ཐུབ་པར་ཕུལ་ཏེ་ཡོད་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ད་ཊེ་ནིང་རྐྱབ་ནི་དང་དེ་ལས་ང་བཅས་ཀྱི་སྨན་བཅོས་ཀྱི་ལས་རིམ་ཚུ་འགོ་འདྲེན་འཐབ་པའི་སྐབས་སུ་ལས་ཏེ་ང་བཅས་ག་ར་སྤྱི་སྒྲུབ་དང་མཉམ་འབྲེལ་གྱི་ཐོག་ལས་ར་ཏེ་ད་ལྟོ་དེ་ཚུ་ལས་རིམ་དེ་ཚུ་དེ་སྦེ་འབད་དེ་ཡོད་ཟེར་ཞུ་ནི་ཨིན་ལགས། མཐའ་ཟུར་གྱི་གཡུས་ཚན་ཚུ་ནང་སྡོད་མི་མི་སེར་ཚུ་ལུང་ཕྱོགས་དང་རྫོང་ཁག་གི་སྨན་ཁང་ཚུ་ནང་ལྷོད་མ་ཚུགས་པར་གཞི་རྟེན་སྨན་ཁང་ཚུ་ནང་ལས་ཞབས་ཏོག་ལེན་དོ་ཡོད་རུང་ཐག་རིང་སར་སྡོད་ནི་དེ་གིས་རིང་ཚེ་སྐབས་ལྷོད་ཚུགས་པར་ཡང་ལཱ་ཁག་བཏང་དོ་ཡོདཔ་ཨིན་པས། རྒྱུ་མཚན་དེ་འབདཝ་ལས་བརྟེན་གཞི་རྟེན་སྨན་ཁང་ནང་གི་ལས་བྱེདཔ་ཚུ་ལུ་སྐྱོན་ཞུགས་དང་འབྲེལ་བའི་སློབ་སྟོན་བྱིན་ནི་དེ་གིས་སྐྱོན་ཞུགས་ཅན་གྱི་ཨ་ལུ་ངོས་འཛིན་འབད་དེ་སྔོན་འགོག་དགྲར་འཛིན་དང་ཨ་ལུའི་ཕམ་དང་བདག་འཛིན་འབད་མི་ཚུ་ལུ་ཁ་སྐོང་བསླབ་བྱ་ཚུ་ཡང་ལེགས་ཤོམ་སྦེ་ར་བྱིན་ཚུགས་པས། ཧེ་མ་ཡང་Ability Bhutan Society ཟེར་ང་བཅས་སྨོ་ལགས་ཐིམ་ཕུག་ནང་ལས་ཨ་ནི་ཚུ་འོང་སྦེ་ཨ་ལུ་འདི་ཚུ་ག་དེ་སྦེ་ཨིན་ན་ཌིས་ཨེ་བི་ལི་ཊི་ག་ཅི་ར་འོང་ག་སོ་ང་བཅས་ལུ་པྲེཀ་ཊི་ཀལ་བཟུམ་སྦེ་ར་ལགས། པྲོ་གརམ་འདི་ཚུ་ཨེ་ཊེནཌ་འབད་འབདཝ་ད་ལུ་ང་བཅས་ཧེ་མ་ལས་ལྷག་སྦེ་ཨ་ཙི་ཤེས་པས་ལགས། དེ་ནང་དོན་ནི་ལས་ང་བཅས་ལགས་BHU ནང་ཅིག་པེ་ཤེནཊ་འདི་ཚུ་འདྲཝ་མ་འདྲཝ་མེད་པ་ལགས། སོ་ཨ་ནི་འདི་ཚུ་འོང་སྟེ་འབད་རུང་ཡང་ང་བཅས་ཀྱིས་ག་བཟུམ་ཊའིཔ་གི་ཌིས་ཨེ་བི་ལི་ཊི་ཨིན་ན་སོ་ཕི་ཟི་ཀལ་འབད་བ་ཅིན་སྨོ་ལགས་ང་བཅས་ཕི་ཟི་ཡོ་ནང་ལས་ཕར་རེ་ཕར་འབད་ཚུགས་པས་ལགས། ད་ང་བཅས་ད་ཨ་ནི་པྲོ་གརམ་གྱི་ཁ་ཐུག་ལས་བསྡོམས་སྦེ་ལགས་ང་བཅས་ཁོང་ཚུ་ལུ་ཕི་ཟི་ཀ་ལི་སཔོར་ཊི་འབད་ཚུགས་པས་ལགས། ཌིས་ཨེ་བལ་འདི་ཚུ་ལུ་ལའིཀ་ད་ལྟོ་བཟུམ་སྦེ་འབད་བ་ཅིན་ཨ་ཙི་ཧི་ཡ་རིང་ཨིམ་པེར་བྱུང་མི་ཨེནཌ་བི་ཞཱན་འདི་ཚུ་ཡོད་མི་འདི་ཚུ་ང་བཅས་ཨེཌསི་འདི་ཚུ་བྱིན་སྦེ་ཨ་ནི་ཆ་རོགས་འབད་ཚུགས་པས་ལགས། སྐྱེས་ལོ་12ལང་མི་རྡོ་རྗེ་དབང་ཕྱུག་འདི་སྤུ་ན་ཁ་ལས་ཨིནམ་ད་ཀ་བཞི་རྒེད་འོག་ནང་ཡོད་པའི་ལ་ཁུག་སློབ་གྲྭ་ཆུང་བའི་སློབ་རིམ་གཉིས་པའི་སློབ་ཕྲུག་ཨིན། དཔེ་ཆ་སྦྱང་བརྩོན་ནང་ལཱ་ཁག་བཏང་སྟེ་མཐར་འཁྱོལ་མ་ཚུགས་པའི་གནས་ལས་སློབ་རིམ་རེ་ནང་ལོ་གཅིག་ར་ལྷབ་དགོ་དོ་ཡོད་རུང་དཔའ་ཞུམ་ནི་མེད་པའི་ཨ་ལུ་ཅིག་ཨིན། ཁོ་གི་ཕམ་ལུ་ཐོན་ཁུངས་ཉུང་སུ་ཅིག་ལས་མེད་དེ་འབད་རུང་ཤུལ་མ་ཨ་ལུ་འདི་རང་མགོ་རང་འདྲོངས་སྦེ་སྡོད་ཚུགསཔ་བཟོ་ནི་ལུ་དམིགས་ཏེ་རྡོ་རྗེ་དཔེ་ཆ་ལྟ་ནི་ལུ་སེམས་ཤུགས་བྱིན་ཏེ་འདུག། རྡོ་རྗེ་གི་ཨ་པ་འདི་དམག་མི་བགྲེསཔ་ཅིག་ཨིནམ་ད་ཁོ་ལུ་ཨ་ལུ་བརྒྱད་འདུག། ཁོ་ལུ་ཐོབ་དབང་ཡོད་པའི་རྒས་ཕོགས་དང་ཚོད་བསྲེ་གི་ལཱ་ནང་ལས་ཐོབ་པའི་མ་དངུལ་འདི་གིས་ཁོང་རའི་བཟའ་ཚང་འཚོ་སྐྱོང་འབད་དོ་ཡོདཔ་མ་ཚད་སྤྱིར་བཏང་ཕམ་ཚུ་བཟུམ་སྦེ་ཁོ་རའི་རོལ་མེན་ཟེར་རུང་ཁོ་གི་ཨ་ལུ་ཚུ་སྦོམ་འགྱོ་བའི་སྐབས་དགའ་ཏོག་ཏོ་སྦེ་སྡོད་ཚུགས་པའི་རེ་བ་བསྐྱེདཔ་ཨིན་པས། འབྲུག་ལྕོགས་གྲུབ་སྤྱི་ཚོགས་ཀྱིས་རྡོ་རྗེ་དང་ཁོ་རའི་བཟའ་ཚང་འཚོ་སྐྱོང་གི་དོན་ལུ་འོང་འབབ་བཟོ་སྐྲུན་ལས་རིམ་ནང་ལས་མ་དངུལ་རྒྱབ་སྐྱོར་བྱིན་ཏེ་སོ་ནམ་ལཱ་འབད་ནི་འདི་གིས་ཁོང་ལུ་ཕན་ཐོགས་སྦོམ་བྱུང་ཡོདཔ་མ་ཚད་ཚོད་བསྲེ་ལྡུམ་ར་རྒྱ་སྐྱེད་བཏང་སྟེ་ཚོད་བསྲེ་བཙོང་མི་དེ་ལས་འོང་འབབ་བཟོ་ཚུགས་ཏེ་འདུག། གལ་སྲིད་རྡོ་རྗེ་ཤུལ་ལས་ཚོད་བསྲེ་ལཱ་འབད་ནི་ནང་སྤྲོ་བ་བསྐྱེད་པ་ཅིན་ཟེར་མནོ་སྟེ་སོ་ནམ་གྱི་ལཱ་གི་རིག་རྩལ་ཚུ་ཡང་སྟོན་བྱིན་ནི་ཨིན་པས། ང་བཅས་མར་ལས་རྒྱབ་སྐྱོར་ཨ་ནེམ་ཅིག་གནང་ཞིནམ་ལས་ཏེ་ཧེ་མ་འདི་ང་བཅས་གནམ་མེད་ས་མེད་ཅིག་བཙོང་ཡང་མ་ཚུགས་ལགས། ད་ལྟོ་འབདན་བཙོང་སྦེ་ཏེ་མ་དངུལ་བཟོ་སྟེ་ང་བཅས་བཟའ་ནི་ཡང་མ་ལང་མ་ཚད་པར་ལོ་ལོ་བཙོང་ནི་གི་ལང་པས་ལགས། ཨ་ནི་ཨ་ཙི་རེ་བཙོང་དེ་ལས་མ་དངུལ་ཨ་ནི་གིས་བཟོ་ཚུགས་པས་ལགས། ད་ལྟོ་ཕན་ཐོགས་པས་ལགས། ཕན་འདི་གནམ་མེད་ས་མེད་ཕན་ཏེ་བརྒྱ་ཆ་ལས་བརྒྱ་ཆ་རེ་ར་ཐོབ་མི་གི་གྲངས་སུ་ཨིན་ལགས་ང་བཅས་ལུ། དར་དཀར་ན་ལས་ཨིན་མི་ཕུརཔ་རྡོ་རྗེ་གི་མི་ཚེ་འདི་ཆུང་ཀུའི་སྒང་ལས་ར་དགའ་ཏོག་ཏོ་ཅིག་མེད་པར་གཞན་གྱི་སྐྱོན་བཏགས་ཏེ་མར་བཙོང་ཡོདཔ་མ་ཚད་ག་ཅི་ནང་ཡང་བཅའ་མར་གཏོགས་ནི་ལུ་བཀག་ཆ་འབད་དོ་ཡོད་རུང་དབང་པོ་དང་ཡན་ལག་སྐྱོན་ཞུགས་ཀྱི་སྐོར་ལས་གོ་བརྡ་ག་དེ་དྲག་དྲག་སྤེལ་ནི་དེ་གིས་མི་སྡེ་ནང་ལུ་ཕུརཔ་རྡོ་རྗེ་འདི་ངོས་ལེན་འབད་ཡོདཔ་མ་ཚད་གྲོགས་རམ་ཚུ་ཡང་འབད་བྱིན་དོ་ཡོདཔ་ཨིན། འབྲུག་ལྕོགས་གྲུབ་སྤྱི་ཚོགས་ཀྱིས་རྒྱབ་སྐྱོར་འབད་དེ་ཁོ་བཀྲ་ཤིས་སྒང་ལུ་ཡོད་པའི་བྲག་མཚོ་ནང་བཙུགས་ཏེ་ཡོད། མི་ཚུ་གིས་ཁོ་ལུ་དངུལ་ཀྲམ་གཅིག་ལས་མ་བྱིན་ཏེ་འབད་རུང་ཁོ་གིས་མ་བཟེད་པར་ཁོ་རའི་མིང་ཐོག་ཡོད་པའི་དངུལ་ཁང་གི་རྩིས་ཁྲ་ནང་བཙུགསཔ་ཨིན་པས། ཁོ་གིས་འབད་བ་ཅིན་མ་དངུལ་བསགས་ཡོད་མི་དེ་གིས་ས་བརྐོ་འཕྲུལ་ཆས་ཅིག་ཉོ་ནི་ཨིན་ཟེར་སླབ་ནི་འདུག། ལྟོ་ད་ནུ་ནི་འདུག་ཟེར། ཕུརཔ་རྡོ་རྗེ་འདི་གནམ་མེད་ས་མེད་བརྩོན་ཤུགས་ཅན་གྱི་ཨ་ལུ་ཅིག་ཨིན། ལོ་ལྟར་བཞིན་དུ་དབང་པོ་སྐྱོན་ཞུགས་ཀྱི་ཉིནམ་འདི་སྐྱོན་ཅན་གྱི་མི་ངོམ་ལུ་རྒྱབ་སྐྱོར་བྱིན་ཐབས་དང་ཁོང་གི་ལྕོགས་གྲུབ་ངོས་འཛིན་འབད་ནི་ལུ་དམིགས་ཏེ་བསྐྱེདཔ་བཞིན་བཅའ་མར་གཏོགས་མི་ཚུ་ལུ་ལག་ཁྱེར་བྱིན་ཏེ་སེམས་ཤུགས་བྱིནམ་ཨིན། ང་བཅས་ཀྱིས་ཞབས་ཏོག་དགོ་པའི་སྐྱོན་ཞུགས་ཅན་གྱི་མི་ངོམ་ལེ་ཤ་ར་ཡོདཔ་ལས་བརྟེན་དེ་ཚུ་སྒྲུབ་དགོ་པ་ཅིན་ང་བཅས་མཉམ་འབྲེལ་གྱི་ཐོག་ལས་ལཱ་འབད་དགོ། མཉམ་འབྲེལ་གྱི་ཐོག་ལས་ཕྱག་ཞུ་གེ།